དང་ལ་ཕུག་ཨེ་མ་གསུམ་ཆ་རོགས་འཆམ་ཏོག་ཏོ་ཨིན་མས། ཁོང་གསུམ་ཨ་རྟག་ར་གཅིག་ཁར་སྡོདཔ་ཨིན་མས། ཉིནམ་ཅིག་འབདཝ་ད་ཕགཔ་ཤ་འདི་ནཱ་ཏེ་ར་ཙིགཔ་ཟ་སྟེ་ཁོ་རའི་ཆ་རོགས་གཉིས་ལུ་ཨོའི་ལྟོ་ཚང་ལ་ཕུག་དང་ཨེ་མ་ང་ལུ་ཚར་གཅིག་ཉན་ཤིག། ངེ་གི་མིང་ཕགཔ་ཤ་ཟེར་མི་འདི་ཁྱེད་གཉིས་ཀྱིས་ཤེས་རུང་མིང་གཞན་སི་ཀམ་ཟེར་སླབ་མི་དང་ཕགཔ་ཤ་པ་དང་ཕགཔ་ཤ་མ་རུ་ཟེར་ང་ལུ་མིང་གཏམ་སྦོམ་ཡོད་མི་ཚུ་མ་ཤེསཔ་འོང་། མི་ཤེས་འོང་། ལྟོ་ཚང་ལ་ཕུག་དང་ཨེ་མ་ཁྱེད་གཉིས་ལུ་ང་བཟུམ་སྦེ་སླབ་ནི་ག་ཅི་ར་ཡོད་གོ་ཟེར་སླབ་ད། ཆ་རོགས་ཨེ་མ་ཡང་ནཱ་ཏེ་ར་སེམས་ཁར་ཕོག་སྟེ་ཨོའི་ལྟོ་ཚང་ཕགཔ་ཤ་ཁྱོད་བཟུམ་སྦེ་ང་ལུ་ཡང་སླབ་ནི་ལེ་ཤ་ཅིག་ར་ཡོད། ངེའི་མིང་ཡང་ཨེ་མ་ཧེམ་ཨེ་མ་དམརཔོ་ཨེ་མ་སྐམ་ཨེ་མ་ཤུ་སྐམ་ཟེར་ལེ་ཤ་ཅིག་ར་སླབ་ནི་ཡོད། ང་ཡང་ཨེ་མ་ཟླ་ཚེས་ཟེར་མི་ག་ར་གིས་དགའ་ར་དགའ། འདི་ནམ་ར་འབད་ཨིན་རུང་བཞེས་སྒོའི་གྱལ་ཁར་ཅིག་འདི་ཨེ་མ་ཟླ་ཚེས་ར་འོངམ་ཨིན། ཨེ་པར་ཨེ་ཟེ་ཟེར་ལྟོ་དང་གཅིག་ཁར་ཞིམ་ཤོས་ཅིག་ཨིན་མི་འདི་ཕགཔ་ཤ་ཁྱོད་ཀྱིས་མ་ཤེས་པས། འདི་གི་ནང་ལས་ཡང་ང་ཨེ་མ་དམརཔོ་སྐམ་དང་ཨེ་ཁྱེད་གཉིས་མེད་པ་ཅིན་ཁྱེད་ཕགཔ་ཤ་ཞིམ་ཏོང་ཏོ་འོང་ར་མི་འོང་ཟེར་སླབ་ཅི་ནུག། ཁོང་ཕགཔ་ཤ་དང་ཨེ་མ་གཉིས་གཅིག་གིས་གཅིག་ལུ་ཕར་སླབ་ཚུར་སླབ་འབདཝ་ད་ལ་ཕུག་ཡང་སེམས་མ་དགའ་བར་ཨོའི་ཆ་རོགས་ཕགཔ་ཤ་དང་ཨེ་མ་ཁྱེད་གཉིས་ཀྱིས་ག་ཅི་ར་སླབ་སྨོ། ཕགཔ་ཤ་པ་དང་གཅིག་ཁར་ཤ་དང་ལ་ཕུག་ཨེ་མ་ཟེར་ང་ལ་ཕུག་ཡང་དགོ་ར་དགོ། མི་ག་གིས་ཡང་ཕགཔ་ཤ་དང་ཨེ་མ་འདི་བ་ལ་ཕུག་འདི་ར་ཞིམ་པས་ཟེར། ཁྱེད་ཕགཔ་ཤ་དང་ཨེ་མ་གཉིས་བང་ཆུང་གི་ཟུར་ཁར་ཕུད་བཞག་ནི་ཡོད། ང་ལ་ཕུག་ཧན་ཡུ་མེད་པར་བཟའ་ནི་ཡོད་མི་འདི་ཁྱེད་གཉིས་ཀྱིས་མ་ཤེས་ག་ཟེར་སླབ་ཅི་ནུག། དེ་ལས་ཁོང་གསུམ་གྱིས་ནཱ་ར་སོ་སོ་གི་སྐོར་ལས་ག་དེ་སྦེ་ཨིན་ན་ཤེས་ནུག། ཁོང་ལྟོ་ཚང་གསུམ་ད་ལས་ཕར་འབད་གཅིག་ཁར་སྡོད་ནི་དང་གཅིག་གིས་གཅིག་ལུ་ཁ་མ་བཏང་པར་འཆམ་ཏོག་ཏོ་སྦེ་སྡོད་ནི་ལུ་ཁ་འཆམ་ནུག། དེ་སྒང་ཧན་སེ་དང་ལོམ་སེམས་ཅན་བཞི་གིས་ཁོང་གསུམ་གྱི་གྱལ་ཁར་ང་བཅས་མི་བརྩི་བས་ཟེར་ནཱ་ཏེ་ར་ཙིགཔ་ཟ་སྟེ་ཟུར་ཁ་ལས་བལྟ་སྟེ་